སྔོན་ཚེ་སྣང་བ་མཐའ་ཡས་འོད་དཔག་མེད། རི་བོ་ཏཱ་ལར་མགོན་པོ་སྤྱན་རས་གཟིགས། དྷ་ན་ཀོ་ཤ་ཨོ་རྒྱན་པདྨ་འབྱུང་། སྐུ་གསུམ་དབྱེར་མེད་ཞབས་ལ་ཕྱག་བགྱིའོ། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་གྲོངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། བླ་མ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་འདི་ལུ་ལེའུ་117ཡོད་པའི་གྲས་ལས་ལེའུ་བདུན་པ་ཚུན་ཚོད་ཁ་ཙ་ཕུལ་ཚར་ཡི་ཟེར་དེ་སྦེ་ཞུ་ནི། ད་ནཱ་ལས་ཕར་ད་ཏེ་ལེའུ་བརྒྱད་པ་འདི་ཕུལ་གེ། ཚེ་ད་རེས་རང་ལུ་ལུས་འདི་དང་སེམས་འདི་གཉིས་ཀྱིས་བྱིན་མི་སྐྱེ་བ་འདི་གི་ཨ་པ་དང་ཨའི་གཉིས་ཀྱིས་གཙོས་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་འདི་ལས་བཏོན་ཞིནམ་ལས་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། དེ་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་སྟེ་གི་སྦེ་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། མདོ་མཚན་ཉིད་ཐེག་པའི་ཆོས་ནང་ལས་འབད་བ་ཅིན་གུ་རུ་རིན་པོ་ཆེ་གི་སྤྲུལ་པ་འཛམ་གླིང་ཐེར་འབུམ་གཅིག་བརྒྱ་འབད་མི་ནང་ལུ་སྤྲུལ་སྐུ་གཅིག་བརྒྱ་སྤྲུལ་ཏེ་གི་སྦེ་སེམས་ཅན་གྱི་དོན་བསམ་གྱིས་མི་ཁྱབ་པ་ཅིག་མཛད་པའི་སྐོར་ལས་གསུངས་ནུག། ཨོ་རྒྱན་གུ་རུ་པདྨ་འབྱུང་གནས་ཞབས་ཀྱིས་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་གོང་ནས་གོང་དུ་འཕེལ་ཏེ་དར་ཞིང་རྒྱས་ནི་གི་དོན་ལུ་དུས་གསུམ་གྱི་སངས་རྒྱས་འདི་ཚུ་གིས་བཀའ་གནང་དོ་བཟུམ་སྦེ་ར་སྤྲུལ་སྐུ་བསམ་གྱིས་མི་ཁྱབ་ཅིག་སྤྲུལ་གནང་སྟེ་སེམས་ཅན་གྱི་དོན་ལེ་ཤ་ཅིག་ར་མཛད་ནུག། གསང་སྔགས་རྡོ་རྗེ་ཐེག་པའི་གི་ཆོས་ལུ་འབད་བ་ཅིན་བླ་མ་པདྨ་འབྱུང་གནས་ཀྱིས་འཛམ་གླིང་ཐེར་འབུམ་འབད་མི་ས་ཡ་གཅིག་བརྒྱ་དེམ་ཅིག་ནང་ལུ་སྤྲུལ་སྐུ་ཡང་ཐེར་འབུམ་ས་ཡ་གཅིག་བརྒྱ་སྤྲུལ་གནང་སེམས་ཅན་གྱི་དོན་བསམ་གྱིས་མི་ཁྱབ་པ་ཅིག་མཛད་པའི་སྐོར་ལེ་ཤ་ཅིག་ར་གསུངས་བཞག་ནུག། དེ་སྦེ་སྤྲུལ་པའི་སྐུ་ཡང་ཐེར་འབུམ་ས་ཡ་གཅིག་བརྒྱ་འབད་མི་ཅིག་སྤྲུལ་ཏེ་ལྷོ་ཕྱོགས་འཛམ་བུ་གླིང་ཐེར་འབུམ་ས་ཡ་འབད་མི་གཅིག་བརྒྱ་ནང་ལུ་སེམས་ཅན་གྱི་འགྲོ་དོན་མཛད་པའི་གི་སྐོར་ལས་གསུངས་ཏེ་ཡོད། དེ་བཟུམ་སྦེ་ར་ཤར་ལུས་འཕགས་པོ་ཐེར་འབུམ་ས་ཡ་གཅིག་བརྒྱ་གཅིག་ནང་ལུ་ཡང་སྤྲུལ་སྐུ་བསམ་གྱིས་མི་ཁྱབ་པ་སྟོན། བྱང་སྒྲ་མི་སྙན་ཐེར་འབུམ་ས་ཡ་གཅིག་བརྒྱ་འབད་མི་ནང་ལུ་ཡང་སྤྲུལ་པའི་སྐུ་བསམ་གྱིས་མི་ཁྱབ་པ་སྟོན། ནུབ་བ་ལང་སྤྱོད་ཐེར་འབུམ་ས་ཡ་གཅིག་བརྒྱ་ནང་ལུ་ཡང་སྤྲུལ་སྐུ་བསམ་གྱིས་མི་ཁྱབ་པ་སྟོན། དེ་གི་དེ་ཚུ་ནང་ལུ་ཕར་ཏེ་སངས་རྒྱས་ཤཱཀྱ་ཐུབ་པ་གི་སྐུ་སྐྱེ་ཡང་ཏེ་ཐེར་འབུམ་ས་ཡ་གཅིག་བརྒྱ་རེ་རེ་ཡོད་དོ་ཡོདཔ་ཨིན་པས། དེ་བཟུམ་སྦེ་ར་གུ་རུ་རིན་པོ་ཆེ་གི་སྤྲུལ་པ་ཡང་བྱེ་བ་ག་ཅི་ལོ་ཐེར་འབུམ་ས་ཡ་གཅིག་བརྒྱ་རེ་རེ་སྤྲུལ་ཏེ་གི་སྦེ་སེམས་ཅན་གྱི་དོན་བསམ་གྱིས་མི་ཁྱབ་པ་ཅིག་མཛད་དེ་ཡོདཔ་ཨིན་པས། ཤར་ལུས་འཕགས་པོ་གི་གླིང་། ནུབ་བ་ལང་སྤྱོད་ཀྱི་གླིང་། བྱང་སྒྲ་མི་སྙན་གྱི་གླིང་། ལྷོ་ཕྱོགས་འཛམ་བུ་གླིང་ཟེར་གླིང་དེ་བཟུམ་བཞི་གི་ནང་ན་ལས་ཏེ་མཆོག་ཏུ་གྱུར་པ་འདི་ར་ཏེ་ལྷོ་ཕྱོགས་འཛམ་བུ་གླིང་འདི་ཨིན་པས། ཏེ་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་སངས་རྒྱས་བྱོན་ཏེ་གི་སྦེ་དམ་པའི་ཆོས་ཀྱི་འཁོར་ལོ་འདི་ཚུ་བསྐོར་གནངམ་ལས་བརྟེན་ཏེ་གི་ཏེ་ལྷོ་ཕྱོགས་འཛམ་བུ་གླིང་འདི་གླིང་གཞན་མི་དང་ཕྱདཔ་ད་གནམ་མེད་ས་མེད་ཁྱད་དུ་འཕགས་པ་སྦེ་དེ་སྦེ་ཟེརཝ་ཨིན། དེ་བཟུམ་སྦེ་བཀྲ་ཤིས་པའི་ས་གཞི་ཆེན་པོ་ཡོད་པའི་ཏེ་བསྐལ་པ་འདི་ལུ་ཡང་འཕྲལ་འཕྲལ་སྐབས་ཡར་ལྟ་འཕེལ་འཕྲལ་འཕྲལ་སྐབས་མར་ལྟ་འགྲིབ་འཕེལ་འགྲིབ་ལེ་ཤ་ཅིག་ར་བྱུང་ནུག། ད་བསྐལ་པ་གི་ཏེ་འཕེལ་འགྲིབ་ཀྱི་སྐོར་ལས་ཏེ་ང་གིས་མདོར་བསྡུས་ཅིག་ཞུ་གེ། དཔེ་ཆ་ནང་ལས་བསྐལ་པ་ཆགས་གནས་འཇིག་སྟོང་བཞི་ཟེར་སླབ་ཨིན། དང་པོ་བསྐལ་པ་ཆགས་ཚུལ། དེ་ལས་གནས་པའི་བསྐལ་པ། དེ་ལས་འཇིག་པའི་བསྐལ་པ། དེ་ལས་སྟོང་པའི་བསྐལ་པ་ཟེར་དེ་སྦེ་བཞི་ཟེར་ནི་ཡོད་བསྐལ་པ་དེ་ལུ། ད་ལྟོ་ང་བཅས་ར་སྡོད་པའི་གི་འཇིག་རྟེན་གྱི་ཁམས་འདི་ཧེ་མ་ག་ནི་ཡང་མེད་པར་སྟོངམ་ཅིག་སྦེ་ལུས་ཏེ་གི་སྦེ་སྡོད་དེ་ཨིན་པས། འདི་གི་འོག་ལུ་སེམས་ཅན་རང་རང་སོ་སོ་གི་ང་བཅས་ར་ཆ་ཁྱབ་ཀྱི་སེམས་ཅན་སྤྱི་མཐུན་གྱི་ལས་ཀྱི་འོག་གཞི་རླུང་གི་དཀྱིལ་འཁོར་ཟེར་མི་ཅིག་གྲུབ་ནུག། འདི་གི་ཐོག་ཁ་ལུ་དབང་ཆེན་གསེར་གྱི་ས་གཞི་ཟེར་མི་ཅིག་གྲུབ་ནུག། འདི་གི་ཐོག་ཁ་ལུ་སྟེང་གི་རྒྱ་མཚོ་ཆེན་པོ་ཟེར་མི་ཅིག་གྲུབ་ནུག། འདི་གི་ཐོག་ཁ་ལུ་དོ་རུང་དབང་ཆེན་གསེར་གྱི་ས་གཞི་ཟེར་མི་ཅིག་གྲུབ་ནུག། དོ་རུང་ཨ་ནི་དབང་ཆེན་གསེར་གྱི་ས་གཞི་འདི་གི་ཐོག་ཁ་ལུ་ཏེ་མཐའ་ཡི་རྒྱ་མཚོ་ཟེར་མི་ཅིག་གྲུབ་ནུག། མཐའ་ཡི་རྒྱ་མཚོ་འདི་ང་བཅས་ར་སེམས་ཅན་འདི་ཚུ་གི་ལས་སྤྱི་མཐུན་གྱི་ལས་ཀྱི་རླུང་མ་འདི་གིས་རྒྱ་མཚོ་འདི་དཀྲུགས་བཏངམ་ད་ལུ་ཏེ་རྒྱ་མཚོ་འདི་ནང་ལས་ཕྱི་ལྕགས་རི། ཤར་ལུས་འཕགས་པོ། ནུབ་བ་ལང་སྤྱོད། བྱང་སྒྲ་མི་སྙན། གླིང་བཞི། དེ་ལས་ཤར་དུ་ལུས་དང་ལུས་འཕགས། ལྷོ་རུ་རྔ་ཡབ་དང་རྔ་ཡབ་གཞན། ནུབ་ཏུ་གཡོ་ལྡན་དང་ལམ་ཞུགས་འགྲོ། བྱང་དུ་སྒྲ་མི་སྙན་དང་སྒྲ་མི་སྙན་གྱི་བདག་ཟེར་མི་གླིང་ཕྲན་བརྒྱད། དེ་ལས་གསེར་གྱི་རི་བདུན། རོལ་པའི་མཚོ་བདུན། དེ་གི་སྦུག་ན་ལུ་རིའི་རྒྱལ་པོ་རི་རབ། དེ་ལས་རིའི་རྒྱལ་པོ་རི་རབ་ཀྱི་ཐོག་ཁ་ལུ་ལྷ་ཡུལ་སུམ་ཅུ་རྩ་གསུམ། འཐབ་བྲལ། དགའ་ལྡན། འཕྲུལ་དགའ། གཞན་འཕྲུལ་དབང་བྱེད། དེ་ལས་བསམ་གཏན་དང་པོ་བསམ་གཏན་གཉིས་པ་དེ་ཚུ་རིམ་པ་བཞིན་དུ་ཏེ་གཅིག་ཁར་སྦེ་དུས་གཅིག་ལུ་སྦེ་གྲུབ་སྟེ་གི་སྦེ་འོངམ་ཨིན། འགོ་ཐོག་དང་པ་འཇིག་རྟེན་འདི་གྲུབ་སྟེ་གི་སྦེ་འོང་མི་སྐབས་ལུ་ཏེ་ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན། དམྱལ་བ་གི་གནས། དུད་འགྲོ་གི་གནས། ཡི་དྭགས་ཀྱི་གནས། མི་གི་གནས། ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། གླིང་ཕྲན་བརྒྱད། རྒྱལ་ཆེན་རིགས་བཞི། ལྷ་ཡུལ། ཀླུ་ཡུལ། ལྷ་མ་ཡིན་གྱི་ཡུལ། བསམ་གཏན་དང་པོ་གཉིས་པ་གསུམ་པ་ཚུན་ཚོད་ཀྱི་བར་དུ་ར་སེམས་ཅན་ག་ཡང་མེད་པར་ག་ར་སྟོངམ་ཨིན་པས། ཏེ་ང་བཅས་ར་གི་འཇིག་རྟེན་འདི་ཆགས་པའི་གི་སྐབས་སུ་ལུ་ཡང་ཏེ་འཇིག་རྟེན་འདི་སྟོངམ་སྦེ་ཨིན་པས། བསམ་གཏན་གསུམ་པ་ལས་འགོ་བཟུང་སྟེ་གི་སྦེ་དམྱལ་བ་ནང་ཚུན་ཚོད་བར་དུ་ལུ་སེམས་ཅན་ག་ཡང་མིན་འདུག། འཇིག་རྟེན་འདི་མ་ཆགས་པའི་གི་ཧེ་མ་ལུ་ཏེ་འཇིག་རྟེན་ཅིག་ཆགས་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་འཇིག་རྟེན་འདི་འཇིགཔ་ད་ལུ་དམྱལ་བ་ནང་གི་སེམས་ཅན་ག་ར་དུད་འགྲོ་ཡི་དྭགས་ནང་སྐྱེ། ཡི་དྭགས་ནང་གི་སེམས་ཅན་ག་ར་དུད་འགྲོ་ནང་སྐྱེ། དུད་འགྲོ་ནང་གི་སེམས་ཅན་ག་ར་མི་ཡུལ་ལུ་སྐྱེ། མི་ཡུལ་གྱི་སེམས་ཅན་དེ་ཚུ་ག་ར་ལྷ་མ་ཡིན་ལུ་སྐྱེ། ལྷ་མ་ཡིན་གྱི་སེམས་ཅན་དེ་ཚུ་ག་ར་ལྷ་ལུ་སྐྱེ། ལྷ་གི་སེམས་ཅན་དེ་ཚུ་ག་ར་རིམ་པ་བཞིན་དུ་སུམ་ཅུ་རྩ་གསུམ། འཐབ་བྲལ། དགའ་ལྡན། འཕྲུལ་དགའ། གཞན་འཕྲུལ་དབང་བྱེད། དེ་ལས་བསམ་གཏན་དང་པོ། བསམ་གཏན་གཉིས་པ། བསམ་གཏན་གསུམ་པ། བསམ་གཏན་བཞི་པ་ཚུན་ཚོད་ཀྱི་བར་དུ་ལུ་ཏེ་སེམས་ཅན་དེ་ཚུ་ག་ར་ཡར་སྐྱེ་སྟེ་གི་སྦེ་ཡར་སོ་བས་ཟེར། རང་སོ་སོ་གི་ལས་དེ་ཚུ་ག་ར་གཟིགས་ཏེ། ད་ཨ་ནི་འབད་བའི་སྒང་ལས་དེ་ལས་འཇིག་རྟེན་འདི་འདི་ཁར་ལུ་སྟོངམ་ཐོན་སོ་མས། དེ་ལས་འདི་གི་རྟིང་ཤུལ་བདའ་སྟེ་འཇིག་རྟེན་འདི་མེ་གིས་འཇིགཔ་ད་ལུ་ཏེ་མེ་གིས་ག་ར་འཇིག་ཚར་ཏེ་གི་སྦེ་དེ་ལས་འདི་གི་རྟིང་ཤུལ་བདའ་སྟེ་འཇིག་རྟེན་ག་ནི་ཡང་མ་ལུས་པར་ཏེ་སྟོང་པའི་བསྐལ་པ་ཟེར་མི་བྱུང་ནུག། འདི་ཁར་ལུ་ཉིམ་དང་ཟླཝ་ཟེར་མི་ཡང་མ་བྱུང་མས། དེ་ལས་བསམ་གཏན་བཞི་པ་ནང་ལུ་ཡོད་པའི་གི་ལྷ་ཆ་ཁྱབ་ཀྱིས་འོག་ལུ་བལྟཝ་ད་ལུ་གནམ་མེད་ས་མེད་ཀྱི་ཏེ་ས་གོ་དགའ་ཏོག་ཏོ་མཐོང་སྟེ་གི་བསམ་གཏན་གསུམ་པ་འདི་གནམ་མེད་ས་མེད་དགའ་ཏོག་ཏོ་མཐོང་སྟེ་གི་སྦེ་ཏེ་འདི་ནང་ལུ་ལྷ་གཅིག་གིས་ང་ཨ་མི་ས་གོ་འདི་ནང་ལུ་སྐྱེ་ད་རུང་བཏུབ་ནི་མས་ཟེར་དེ་སྦེ་མནོ་བསམ་བཏངམ་ཙམ་ཅིག་གིས་ཏེ་བསམ་གཏན་བཞི་པ་ལས་ཏེ་ཁོ་བསམ་གཏན་གསུམ་པ་ལུ་བབས་བབསཔ་ཨིན་ཟེར། ཏེ་བསམ་གཏན་གསུམ་པ་ལུ་སྐྱེས་ཏེ་སྡོདཔ་ད་ཁོ་ར་རྐྱངམ་གཅིག་སྦེ་ཏེ་ཨོམ་ནེ་སྟེ་གི་སྦེ་སྡོདཔ་ད་ཏེ་ཡར་བསམ་གཏན་བཞི་པ་ལུ་ཡོད་པའི་གི་ངེའི་ཆ་རོགས་འདི་ཚུ་ཡང་ནཱ་སྐྱེ་རུང་བཏུབ་ནི་མས་ཟེར་དེ་སྦེ་མནོ། ཏེ་ཡར་བསམ་གཏན་བཞི་པ་གི་ཏེ་ལྷ་འདི་ཚུ་གིས་ཡང་ང་བཅས་ཡང་ཁོ་གི་ཆ་རོགས་སྦེ་མར་སྐྱེ་ད་རུང་བཏུབ་ནི་མས་ཟེར་དེ་སྦེ་མནོ་ཞིནམ་ཏེ་ལྷ་མང་ཆེ་བ་ཅིག་ཏེ་རིམ་པ་བཞིན་དུ་སྦེ་བསམ་གཏན་གསུམ་པ་ལུ་བབས་བབསཔ་ཨིན། དེ་བཟུམ་སྦེ་ཏེ་བསམ་གཏན་གསུམ་པ་ལས་ཏེ་དོ་རུང་ལྷ་གཅིག་གིས་ཏེ་བསམ་གཏན་གཉིས་པ་ལུ་སེམས་ཆགས་མར་སྐྱེ། དོ་རུང་ད་ཅི་བཟུམ་སྦེ་ར་ཏེ་བསམ་གཏན་གསུམ་པ་གི་ལྷ་འདི་ཚུ་རིམ་པ་བཞིན་དུ་སྦེ་ར་བསམ་གཏན་གཉིས་པ་ལུ་བབས། ཏེ་བསམ་གཏན་གཉིས་པ་ལས་ཡང་ཏེ་བསམ་གཏན་དང་པོ་ནང་ད་ཅི་གོང་ལུ་ཞུ་དོ་བཟུམ་སྦེ་རིམ་པ་བཞིན་དུ་བབས། ཏེ་བསམ་གཏན་གསུམ་པ་ལས་དེ་ལས་གཞན་འཕྲུལ་དབང་བྱེད་ལུ་སེམས་ཆགས་རིམ་པ་བཞིན་དུ་བབས་ཏེ་གི་སྦེ་ཏེ་རྒྱལ་ཆེན་རིགས་བཞི་གི་ལྷ་ཚུན་ཚོད་ཀྱི་བར་དུ་ལུ་ཏེ་ཨ་ནི་སྦེ་སེམས་ལྷ་འདི་ཚུ་ཨ་ནི་བབས་ཏེ་གི་བྱོན་བྱོནམ་ཨིན་ཟེར། དེ་ལས་རྒྱལ་ཆེན་རིགས་བཞི་གི་ལྷ་ལུ་ཡོད་པའི་སྒང་ལས་ཏེ་ལྷ་མ་ཡིན་གྱི་གནས་ལུ་ད་རུང་ལྷ་གཅིག་གི་སེམས་ཆགས་ཏེ་གི་སྦེ་ཁོ་མར་སྐྱེ་རུང་ཡང་བཏུབ་ནི་མས་ཟེར་དེ་སྦེ་མནོ་བསམ་བཏངམ་ཙམ་ཅིག་གིས་ལྷ་མ་ཡིན་གྱི་གནས་ལུ་སྐྱེ། དེ་ལས་ཏེ་ཁོ་མར་ལྷ་མ་ཡིན་གྱི་གནས་ལུ་སྐྱེ་སྟེ་གི་སྦེ་ཁོ་ར་རྐྱངམ་གཅིག་སྦེ་སྡོདཔ་ད་སེམས་མ་དགའ་བར་ཏེ་ལྷ་ཡུལ་རྒྱལ་ཆེན་རིགས་བཞི་ནང་ལུ་ཡོད་པའི་གི་ཏེ་ལྷ་འདི་ཚུ་ཡང་ཏེ་ང་དང་མཉམ་ནཱ་སྐྱེ་རུང་བཏུབ་ནི་མས་ཟེར་དེ་སྦེ་མནོ་བསམ་བཏང་། ཏེ་ཡར་གྱི་ཆ་ཁྱབ་ཀྱིས་ཡང་ཏེ་ང་བཅས་ཡང་ཁོ་དང་གཅིག་ཁར་ཆ་རོགས་མར་སྐྱེ་ད་རུང་ཡང་བཏུབ་ནི་མས་ཟེར་དེ་སྦེ་མནོ་བསམ་བཏངམ་ཙམ་ཅིག་གིས་ལྷ་མ་ཡིན་ལུ་གནས་ལུ་ཏེ་ལྷ་འདི་ཚུ་རིམ་པ་བཞིན་དུ་མར་སྐྱེ་སྟེ་གི་བབས་འོངམ་ཨིན་པས། དེ་ལས་ལྷ་མ་ཡིན་གྱི་གནས་ལུ་ལྷོད་པའི་སྒང་ལས་ལ་ལུ་ཅིག་གིས་ཀླུ་ཡུལ་ལུ་ཆགས། ལ་ལུ་ཅིག་གིས་མི་ཡུལ་ལུ་ཆགས། མི་ཡུལ་གྱི་ནང་ན་ལས་ལ་ལུ་ཅིག་གིས་ཤར་ལུས་འཕགས་པོ། ནུབ་བ་ལང་སྤྱོད། བྱང་སྒྲ་མི་སྙན། ཏེ་ཤར་དུ་ལུས་དང་ལུས་འཕགས། ལྷོ་རུ་རྔ་ཡབ་དང་རྔ་ཡབ་གཞན། ནུབ་ཏུ་གཡོ་ལྡན་དང་ལམ་མཆོག་འགྲོ། བྱང་དུ་སྒྲ་མི་སྙན་དང་སྒྲ་མི་སྙན་གྱི་ཟླ། གླིང་བཞི་དང་གླིང་ཕྲན་བརྒྱད་འདི་ཚུ་ལུ་རིམ་པ་བཞིན་དུ་སེམས་ཆགས་པ་ལུ་བརྟེན་ཏེ་གི་སྦེ་ཏེ་ལྷ་འདི་ཚུ་ལྷ་མ་ཡིན་གྱི་གནས་ལས་རིམ་པ་བཞིན་དུ་སྦེ་ཏེ་འཇིག་རྟེན་འཛམ་གླིང་འདི་ནང་ལུ་བྱོན་ནི་གི་འགོ་བཙུགས་ནུག། དེ་ལས་ལྷ་ཡུལ་ལས་ག་ར་ལྷོ་ཕྱོགས་འཛམ་བུ་གླིང་དང་ནུབ་བ་ལང་སྤྱོད། བྱང་སྒྲ་མི་སྙན། ཤར་ལུས་འཕགས་པོ། ཏེ་གླིང་ཕྲན་བརྒྱད་ལ་སོགས་པ་ནང་ལུ་ཕར་ཡོད་པའི་གི་སེམས་ཅན་འདི་ཚུ་ཏེ་ལྷ་དང་མི་ཟེར་བའི་གི་ཁྱད་པར་མིན་འདུག། འདི་ག་ཨ་ནི་འདི་ལུ་ཕྱི་སྣོད་ཀྱི་འཇིག་རྟེན་ཆགས་པའི་གི་སྐོར་དང་དེ་ལས་ནང་བཅུད་ཀྱི་སེམས་ཅན་ལྷ་ཡུལ་ལས་སྦེ་བསམ་གཏན་བཞི་པ་ལས་སྦེ་རིམ་པ་བཞིན་དུ་ཏེ་འཇིག་རྟེན་མི་ཡུལ་ནང་ལུ་ལྷོད་ལྷོདཔ་ཚུན་ཚོད་ཀྱི་བྱུང་ལྷོད་པའི་གི་སྐོར་ལས་ཏེ་ཆགས་ཚུལ་གྱི་སྐོར་ལས་ཞུ་མི་འདི་ལུ་ཆགས་པའི་བསྐལ་པ་ཟེར་སླབ་ཨིན། ནམ་མཁའ་ལུ་ཉིམ་དང་ཟླཝ་ཡང་མིན་འདུག། ལྷ་ལས་མར་ད་བབས་པ་འབད་ནི་འདི་གིས་གཟུགས་ཁ་ལས་འོད་ཟེར་འཕྲོ་སྟེ་ཡོད་ནི་འདི་གིས་དཔྱེ་བཞག་པ་ཅིན་ཏེ་དཀར་མེ་ཅིག་བཏེག་པའི་སྒང་ལས་མེ་འདི་ལས་ར་ཁོ་ར་གི་མདངས་ཅིག་ཡོད་མེན་ན། ཨ་ནི་བཟུམ་སྦེ་སེམས་ཅན་འདི་ཚུ་ག་ར་ལྷ་ཡུལ་ལས་བབས་འོངམ་འབད་ནི་འདི་གིས་ཏེ་ཁོང་ར་གི་ཆ་ཁྱབ་གཟུགས་ཁ་ལས་མདངས་ཡོད་དོ་མས། དེ་འབདཝ་ལས་བརྟེན་ཏེ་གིས་སྦེ་གནག་དུང་དུ་ཟེར་བའི་གི་ལོ་རྒྱུས་ཡང་མིན་འདུག། ཏེ་ཉིམ་དང་ཟླཝ་ཡང་མ་ཐོན་མས། ལྟོ་བཟའ་བའི་གི་ལུགས་སྲོལ་ཡང་མིན་འདུག། ག་ར་ཏིང་ངེ་འཛིན་གྱི་བཞེས་སྒོ་ལུ་བརྟེན་ཏེ་གིས་སྦེ་འགྲངས་ཏེ་སྡོད་པ་ལས་བརྟེན་ཏེ་གིས་སྦེ་ལྟོ་བཟའ་བའི་གི་ལུགས་སྲོལ་ཡང་མིན་འདུག། ཁ་ལས་མར་ད་བཟའ་ནི་མེད་ཞིནམ་ལས་ཏེ་མར་ལས་བཏང་དགོཔ་ཡང་མེད་དོ་མས། དེ་འབདཝ་ལས་བརྟེན་ཏེ་ཆབ་གསང་འགེབས་དང་དུད་བཏང་ས་གི་ས་གོ་ཡང་མིན་འདུག། འདི་ག་ལུ་ཁྱིམ་བརྩི་བའི་གི་ལོ་རྒྱུས་ཡང་མིན་འདུག། ཕར་དང་ཚུར་འགྱོ་སྟེ་གིས་ར་འབད་རུང་ནམ་མཁའ་ལས་རྫུ་འཕྲུལ་གྱིས་སྦེ་འཕུར་ཏེ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་བཟུམ་སྦེ་ཁྱིམ་རྐྱབ་པས་ལོ། དེ་ལས་རྟ་གུ་ཞོན་འགྱོ་ཡི་ལོ། ལམ་འགྱོ་ཡི་ལོ་ཟེར་བའི་གི་ལོ་རྒྱུས་མ་པ་ལས་ར་མིན་ནུག། ཨ་ནི་སྐབས་ཀྱི་དུས་ཚོད་དེ་ལུ་རྫོགས་ལྡན་གྱི་དུས་ཟེར་དེ་སྦེ་སླབ་ཨིན་པས། རྫོགས་ལྡན་གྱི་དུས་ཟེར་མི་འདི་ཏེ་ག་ཅི་ར་འབད་དེ་གིས་འབད་ས་ཅི་རུང་ཏེ་ཁོང་ར་ཆ་ཁྱབ་ལུ་སེམས་ཅན་དེ་ཚུ་ལུ་ཡོངས་སུ་རྫོགས་པའི་ཡུལ་ལུ་བརྟེན་ཏེ་ཕྱི་ཁ་ལས་འཚོལ་མ་དགོ་འབད་མ་དགོ་པའི་བ་ལུ་བརྟེན་ཏེ་གིས་སྦེ་ཏེ་རྫོགས་ལྡན་གྱི་དུས་ཟེར་སླབ་ཨིན་པས། འདི་གི་སྐབས་སུ་ལུ་སེམས་ཅན་དེ་ཚུ་གི་ཚེ་ཚད་འདི་ཡང་ཏེ་ག་དེམ་ཅིག་སྡོད་དགོ་རུང་ཡང་སྡོད་ཚུགས་དོ་ཡོདཔ་མས། གཟུགས་ལུ་ཨ་རྒས་འགྱོ་ནི་དང་ཤི་ནི་དང་ཏེ་ལོ་རྒས་པའི་གི་ལོ་རྒྱུས་དེ་ཚུ་ག་ནི་ཡང་མིན་འདུག། དེ་ལས་སེམས་ཅན་དེ་ཚུ་གི་གྲལ་ཁ་ལས་ཏེ་སེམས་ཅན་གཅིག་གིས་ས་ལུ་གི་ཞག་ཟེར་མི་ཅིག་བྱུང་བྱུངམ་མས་ས་ཁ་ལས། ཏེ་ས་ལུ་གི་ཞག་ཟེར་མི་འདི་དཔྱེ་བཞག་པ་ཅིན་ང་བཅས་ར་གིས་ཇ་བསྲུབས་ཇ་འདི་བསྐོལ་ཏེ་འཐུང་པས། ཏེ་ཇ་བསྲུབས་ཇ་འདི་ནང་ལུ་མར་བཏབ་མས་པ་སྨོ་ལགས། ཏེ་དྲོད་ཡོད་པའི་གི་སྐབས་སུ་ལུ་མར་དོ་རུང་བི་ཟ་སྦེ་བཞུགས་སྦེ་སྡོདཔ་མས། ཏེ་དྲོད་འདི་འཇམ་མི་གི་སྐབས་ལས་ཕོརཔ་དང་ཏེ་བསྲུབས་ཇ་འདི་ཚུ་གི་ཧོད་འདི་ཚུ་ནང་ལས་ཕར་ད་ཁོདམ་འགྱོ་བའི་སྐབས་ལས་མར་གྱི་ཞག་ཆགས་ཏེ་གིས་སྦེ་སྡོདཔ་མས་མེན་ན་ལགས། ཨ་ནི་བཟུམ་སྦེ་ས་ཁ་ལས་ས་ལུ་གི་ཞག་ཟེར་མི་ཅིག་བྱུང་བྱུངམ་ཨིན་པས། སེམས་ཅན་ཨ་ནི་འདི་ཚུ་གི་གྲལ་ཁ་ལས་ཏེ་སེམས་ཅན་གཅིག་གིས་ལགཔ་གི་མཛུབ་ཅུ་གིས་སྦེ་ཨ་ནི་སྦེ་ཨོག་སྟེ་གིས་སྦེ་ལྕེ་ལུ་བཀལ་ཏེ་བལྟཝ་ད་ལུ་གནམ་མེད་ས་མེད་ཀྱི་བྲོཝ་གཞན་དང་མ་འདྲཝ་ཅིག་ཐོན་ཏེ་སྦེ་ཨིན་ཟེར། དེ་ལས་ཁོ་གིས་ལོངས་སུ་སྤྱོད། ཏེ་གཞན་མི་གི་སེམས་ཅན་འདི་ཚུ་གིས་ག་ར་ཨ་ནི་ས་ལུ་གི་ཞག་བཏོན་པ་ལུ་བརྟེན་ཏེ་གིས་སྦེ་ཏེ་གཟུགས་ཁ་ལུ་ཡོད་པའི་གི་འོད་འདི་ཡང་མདངས་འདི་ཡང་ཡལ་ཏེ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ནམ་མཁའ་ལས་ཏེ་ཉིམ་དང་ཟླཝ་ཟེར་མི་འདི་ཡང་ཨ་ནི་སྐབས་ལུ་ཐོན་ནི་འགོ་བཙུགས་བཙུགསཔ་ཨིན། དེ་ལས་ ག་ར་གིས་ཏེ་ཉིམ་ས་ལུ་གི་ཞག་འཛག་སྟེ་གི་སྦེ་ཉིམ་ནངས་པ་འཛག་ནི་འདི་ད་རིས་ལས་འབག། ཉིམ་གནངས་ཚེ་འཛག་ནི་འདི་ད་རིས་ལས་འབག། སང་ཕོད་འཛག་ནི་འདི་དུས་ཅི་ལས་ར་འབག་བཞག་སྟེ་སེར་སྣ་དེ་སྦེ་བཅིངས་པ་ལུ་བརྟེན་ཏེ་གི་སྦེ་ཡུདཔ་ཅིག་ཁ་ལས་ཏེ་ས་ལུ་གི་ཞག་འདི་ཡང་ཐོན་མ་བཏུབ་པར་ཡལ་ཡར་སོ་པས་ཟེར། དེ་ལས་ས་ལུ་གི་ཞག་འདི་ཡལ་སོང་སྟེ་གི་སྦེ་དེ་གི་རྟིང་ཤུལ་བདའ་སྟེ་ཏེ་མ་རྨོས་པའི་ལོ་ཐོག་ཟེར་མི་བྱུང་བྱུངམ་ཨིན་ཟེར། ཏེ་མ་རྨོས་པའི་ལོ་ཐོག་ཟེར་བ་ཅིན་ད་ང་བཅས་ར་ཆ་ཁྱབ་བཟུམ་ཅིག་ཆ་བཞག་པ་ཅིན་ད་རིས་ནངས་པ་ག་ར་གླང་རྨོ། དེ་ལས་ཏེ་ཚོད་འདི་ཚུ་མར་བཏབ་སྟེ་སྦེ་ལཱ་འབད་དགོ་པས། ཏེ་རྨོ་མ་དགོ་པར་རང་བཞིན་གྱིས་བྱུང་བྱུང་བའི་གི་ཏེ་མ་རྨོས་པའི་གི་ལོ་ཐོག་ཟེར་མི་ཅིག་བྱུང་བྱུངམ་ཨིན་པས། དེ་ལས་དོ་རུང་སེམས་ཅན་འདི་ཚུ་གི་གྲལ་ཁ་ལས་གཅིག་གིས་ཏེ་མ་རྨོས་པའི་ལོ་ཐོག་འདི་མཐོང་སྟེ་གི་སྦེ་ཏེ་མ་རྨོས་པའི་ལོ་ཐོག་འདི་བཟའ་བལྟཝ་ད་ལུ་གནམ་མེད་ས་མེད་ཀྱི་བྲོཝ་གཞན་དང་མ་འདྲཝ་ཅིག་སྦེ་ཚོར་ཏེ་གི་སྦེ་ཏེ་ག་ར་གིས་དེ་ལུ་ལོངས་སུ་སྤྱོད་ནུག། ཏེ་ག་ར་གིས་དེ་ལུ་ལོངས་སུ་སྤྱོད་པ་ལུ་བརྟེན་ཏེ་གི་སྦེ་ཏེ་གཟུགས་ལྗིད་དྲགས་ཏེ་ནམ་མཁའ་ལུ་ཕར་དང་ཚུར་ཡང་འཕུར་འགྱོ་མ་ཚུགས། དེ་ལས་ཁ་ལས་བཟའ་ར་བཟའ་ཞིནམ་ལས་ཏེ་མར་ལས་ཐོན་འགྱོ་སའི་ས་གོ་དགོ་པས། ད་ཨ་ནི་འབད་ནི་འདི་གིས་ཆབ་གསང་རྒྱབ་བཏང་ས་དང་དུད་བཏང་ས་གི་ཏེ་ཧོ་ཀ་གཉིས་འདི་ཡང་དེ་གི་སྐབས་ལས་བྱུང་བྱུངམ་ཨིན་ཟེར་ཨིན་པས། དེ་ལས་མ་རྨོས་པའི་ལོ་ཐོག་འདི་ཡང་ཏེ་ནངས་པ་བཟའ་ནི་འདི་ད་རིས་ལས་ར་དུ་འབག། གནངས་ཚེ་བཟའ་ནི་འདི་ད་རིས་ལས་ར་དུ་འབག། སང་ཕོད་བཟའ་ནི་འདི་དུས་ཅི་ལས་ར་དུ་བཞག་སྦེ་དེ་སྦེ་སེར་སྣ་བཅིངས་པ་ལུ་བརྟེན་ཏེ་གི་སྦེ་ཏེ་ཡུདཔ་ཅིག་ཁ་ལས་ཏེ་མ་རྨོས་པའི་ལོ་ཐོག་འདི་ཡང་ཡལ་ཡར་སོ་ནུག། ཏེ་མ་རྨོས་པའི་ལོ་ཐོག་འདི་ཡལ་ཡར་སོཔ་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ལྟོཝ་བཀྱེས་ཁ་སྐོམ་སྟེ་སྦེ་ལུས་དགོཔ་ཐོན་ནུག། དེ་ལས་ཨ་ནི་སྐབས་སུ་ལུ་ཏེ་ཁོང་ར་ཆ་ཁྱབ་བསྟུན་གྲོས་རྐྱབ་སྦེ་དེ་སྦེ་འབདཝ་ད་ལུ་ཏེ་ལ་ལུ་ཅིག་ནང་ལུ་མ་རྨོས་པའི་ལོ་ཐོག་གི་ཏེ་སོན་ཡོད་དོ་མས། ཏེ་ཨ་ནི་ལས་འགོ་བཟུང་ཞིནམ་ལས་ག་ར་ཁོང་ར་ཆ་ཁྱབ་བློ་སླབ། ཨ་ནི་མ་རྨོས་པའི་ལོ་ཐོག་གི་སོན་འདི་ཏེ་ས་ཁ་ལུ་བཏབ། གླང་ཧེ་མ་ར་གླང་གིས་རྨོ། དེ་ལས་ས་ཁར་བཏབ་སྦེ་སྦེ་ཏེ་ཨ་ནཱ་ལས་འགོ་བཟུང་སྟེ་གི་སྦེ་གླང་རྨོ་དགོཔ་དང་ཞིང་ནང་ལཱ་འབད་དགོ་མི་གི་ལས་ཏེ་དུས་ཚོད་འདི་ཨ་ནི་ཁ་ལས་ཐོན་ཐོནམ་ཨིན་པས། དེ་ལས་ཨིན་ནི་འདི་སེམས་ཅན་ཅིག་ཨིན་ཏེ་གི་ར་འབད་རུང་ཏེ་ཆབ་གསང་དུད་བཏང་ས་གི་ཏེ་ཁྱད་པར་ཏེ་སོ་སོ་སྦེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ཁོང་ར་གཅིག་གིས་གཅིག་ཏེ་ཝའི་ཏེ་ཁྱོད་ཀྱི་འདི་མ་འདྲཝ་ཅིག་མས། ངེ་གི་འདི་ཡང་མ་འདྲཝ་ཅིག་མས། ཚར་གཅིག་ད་ཐུག་སྟེ་གི་སྦེ་བལྟ་གེ་ཟེར་དེ་སྦེ་ག་ངམ་འབད་བ་ལུ་བརྟེན་ཏེ་གི་སྦེ་ད་ཕོ་རྒས་དང་ཨམ་སྲུ་ཟེར་མི་འདི་ཡང་དེ་གི་སྐབས་སུ་ལུ་ཐོན་ནུག། དེ་སྦེ་ག་ངམ་ལམ་ལྟག་འོག་ག་ཏེ་ཡང་གཡང་ཟ་བག་ཟ་མེད་པར་དེ་སྦེ་འབདཝ་ད་ལུ་ཏེ་གཞན་མི་ཆ་ཁྱབ་ཀྱིས་རྡོ་བཀོ་ས་བཏོག་བྱིན་ཁ་བཏང་དེ་སྦེ་འབད་བ་ལུ་བརྟེན་ཏེ་གི་སྦེ་ད་དེ་སྦེ་མི་བཏུབ་པས། ད་ང་བཅས་ར་ཆ་ཁྱབ་སྤྲོ་བ་སྟོན་ས་གི་ཏེ་ས་གོ་ཅིག་དགོ་པས་ཟེར་ཁྱིམ་ཟེར་མི་འདི་ཨ་ནི་ཁ་ལས་རྐྱབ་ནི་འགོ་བཙུགས་བཙུགསཔ་ཨིན་པས་འཇིག་རྟེན་ནང་ལུ། དེ་ལས་སེམས་ཅན་འདི་ཚུ་གིས་ཏེ་འདི་ཁ་ལུ་ཞིང་བཟོ་སྟེ་གི་སྦེ་ཏེ་མ་རྨོས་པའི་ལོ་ཐོག་འདི་བཏབ། ཏེ་ཞིང་འདི་ལུ་ཏེ་ད་ངེ་གི་ཞིང་དང་ཁོ་གི་ཞིང་ཟེར་མེད་པར་ག་ར་གིས་ཏེ་གཅིག་ཁར་ལུ་སྤྱོད་དེ་གི་སྦེ་ཏེ་མ་སྟབས་བདེཝ་མ་བདེཝ་རྣམ་པ་སྣ་ཚོགས་ཐོན་ཏེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱིས་ད་དེ་སྦེ་མི་བཏུབ་པས། ད་ཞིང་འདི་རང་རང་སོ་སོ་གི་ཞིང་འདི་རང་རང་སོ་སོ་གིས་སྦེ་ར་སོ་སོ་སྦེ་ར་བཟོ་དགོ་པས་ཟེར་ཏེ་རང་རང་སོ་སོ་གི་ཞིང་ཏེ་ཨ་ནི་ཁ་ལས་འགོ་ཐོག་དང་པ་ཐོན་ཏེ་ཨིན་པས། ཏེ་དེ་སྦེ་རང་རང་སོ་སོ་གི་ཞིང་སྦེ་དེ་སྦེ་འབད་དེ་གི་ར་འབད་རུང་ཏེ་དོ་རུང་སྟབས་མ་བདེཝ་ཐོན་ཏེ་གི་སྦེ་ཏེ་ཞིང་ནང་ལས་ཕར་རཝ་རྐྱབ་དགོ་མི་འདི་ཡང་འདི་ཁ་ལུ་ཐོན་ཏེ་ཨིན་པས། དོ་རུང་ཞིང་ནང་ལས་ཕར་རཝ་རྐྱབ་སྟེ་གི་ར་འབད་ས་ཅི་རུང་ཏེ་ལ་ལུ་ཅིག་གིས་ཕར་ལས་ཨརཝ་བརྐུ། ལ་ལུ་ཅིག་གིས་ཚུར་ལས་ཨརཝ་བརྐུ། ལ་ལུ་ཅིག་གིས་ས་ཨེབ། དེ་སྦེ་སྟབས་མ་བདེཝ་ཐོན་ཞིནམ་ལས་དེ་ལས་མི་འདི་ཚུ་ག་ར་ད་ང་བཅས་ར་ཆ་ཁྱབ་དེ་སྦེ་མི་བཏུབ་པས་ཟེར། ད་ང་བཅས་ཆ་ཁྱབ་ཀྱི་སྦུག་ན་ལས་ཏེ་མི་སེམས་ཕྲང་ཏོག་ཏོ་གཡོ་སྒྱུ་ག་ནི་ཡང་མེད་མི་ཅིག་ང་བཅས་ཀྱིས་ཏེ་ཞིང་བཏབ་མི་སྦེ་བཞག་དགོ་པས། ཏེ་ཁོ་ལུ་ང་བཅས་ར་ཆ་ཁྱབ་ཀྱིས་ལོ་རེ་རེ་ལུ་ཏེ་ལོ་ཐོག་འདི་ཚུ་བསྡུཝ་ད་ལུ་ཏེ་ཁོང་ལུ་ང་བཅས་མི་ག་ར་གིས་ཁོ་ལུ་འབྲས་དྲུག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 ་བྱིན་དགོ་ཟེར། དེ་སྦེ་སླབ་སྟེ་གི་སྦེ་ཏེ་ག་ར་གིས་ ཏེ་མི་གཅིག་འདི་ལུ་ཏེ་ལོ་རེ་རེ་གི་བར་ན་ལུ་ཐོན་མི་གི་ཐོན་ཚད་ནང་ལས་ག་ཅི་ལོ་སྟོན་ཐོག་ཐོན་ཚད་ཀྱི་ནང་ལས་ཕུད་འབྲས་འབྲུ་དྲུག་འབྲུ་དྲུག་བྱིན་ནི་སྦེ་དེ་སྦེ་ཁ་འཆམ་སྟེ་གི་སྦེ་མི་འདི་གིས་བཏུབ་ཟེར་སླབ་སྦེ་ཏེ་ག་ར་གིས་ཁོ་བཀུར་ད་ནི་འདི་གིས་འཛམ་གླིང་ནང་ལུ་རྒྱལཔོ་འགོ་ཐོག་དང་པ་མང་པོ་བཀུར་བའི་གི་རྒྱལཔོ་ཟེར་མི་འདི་འཛམ་གླིང་ནང་ལུ་འགོ་ཐོག་དང་པ་རྒྱལཔོ་ཨ་ནི་བྱུང་ནུག་ཟེར་ཞུ་ནི། དེ་ལས་དེ་སྦེ་འབད་དེ་གི་སྦེ་ས་ཅི་རུང་ཏེ་མི་ཆ་ཁྱབ་ཀྱི་སྟབས་བདེཝ་དང་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་གི་སྦེ་ཏེ་མང་པོ་བཀུར་བའི་གི་རྒྱལཔོ་གིས་ད་དེ་སྦེ་མི་བཏུབ་པས། ཁྲིམས་བཅའ་དགོ་པས་ཟེར། ཏེ་ཁྲིམས་འདི་ཚུ་བཟོ། ཁྲིམས་འདི་ཚུ་བཟོ་སྟེ་གི་སྦེ་ས་ཅི་རུང་ཁྲིམས་ལུ་གནས་མ་བཏུབ་ལས་བརྟེན་ཏེ་གི་སྦེ་དེ་ལས་བཙོན་ཁང་ཚུ་བཟོ། འཚོ་བ་ལ་སོགས་མི་ལ་སོགས་པ་འདི་ཚུ་ཡང་ཏེ་འདི་གི་སྐབས་ལུ་བྱུང་བྱུངམ་ཨིན་པས། ཨ་ནི་གི་སྐབས་སུ་ལུ་ཏེ་མི་འདི་ཚུ་གི་གྲལ་ཁ་ལས་མི་གཅིག་གིས་ཏེ་སྡིག་པ་ལཱ་ཅིག་འབད་ནི་གི་འགོ་ཐོག་དང་པ་འགོ་བཙུགས་དཔ་ལས་ཏེ་ཧེ་མ་ཚེ་ལོ་འདི་ཡང་ག་དེམ་ཅིག་སྡོད་དགོ་རུང་སྡོད་ཚུགས་ཏེ་གི་ར་འབད་ས་ཅི་རུང་དེ་ཁ་ལས་ཚེ་ལོ་མར་ད་བུད་དེ་གི་སྦེ་ཏེ་ཚེ་ལོ་ས་ཡ་གཅིག་དང་འབུམ་བདུན་ཁྲི་སྟོང་ཕྲག་བརྒྱད་ཨ་ནེམ་ཅིག་ཚུན་ཚོད་ཀྱི་བར་དུ་དེ་ཁར་སེམས་ཅན་འདི་ཚུ་གི་ཚེ་གི་ཚད་འདི་ཨ་ནེམ་ཅིག་ཨིན་པས། ཏེ་ང་བཅས་ར་ཆ་ཁྱབ་འདི་གཅིག་བརྒྱ་འབད་མི་ཅིག་ཨིན་པས་ལགས། ཏེ་དེ་ཁར་ཁོང་གི་ཚེ་ཚད་འདི་ག་དེམ་ཅིག་སྡོད་ནུག། དེ་ལས་རིམ་པ་བཞིན་དུ་སེམས་ཅན་འདི་ཚུ་གིས་ཏེ་སྡིག་པ་བསགས་ནི་འདི་མངམ་མངམ་ཐོན་མི་ག་ལས་ཚེ་ལོ་འདི་མར་ད་མར་ད་འགྲིབ་འགྲིབ་སྟེ་གི་སྦེ་འབདཝ་ད་ལུ་དེ་ལས་སངས་རྒྱས་འཁོར་བ་འཇིག་འཇིག་རྟེན་ནང་ལུ་བྱོན་ཏེ་གི་སྦེ་དམ་པའི་ཆོས་ཀྱི་འཁོར་ལོ་བསྐོར། དེ་ལས་རིམ་པ་བཞིན་དུ་དེ་ལས་བསྟན་པའི་གི་གཏད་སོ་འདི་ཚུ་གནས་ཚད་འདི་ཚུ་ག་ར་མཇུག་བསྡུ། སངས་རྒྱས་མྱ་ངན་ལས་འདས་པའི་ག་དོ་རུང་འདི་གི་བསྟུད་མ་ལུ་སེམས་ཅན་འདི་ཚུ་གིས་སྡིག་པ་ལེ་ཤ་ར་ར་འབད། དེ་ལས་སངས་རྒྱས་གསེར་ཐུབ་བྱོན། དེ་ལས་སངས་རྒྱས་གསེར་ཐུབ་ཀྱི་བསྟན་པའི་གི་གནས་ཚད་འདི་ཚུ་ཡང་བཟོ། དེ་ལས་སངས་རྒྱས་འོད་སྲུང་བྱོན། དེ་ལས་ཨིན་འདི་གི་སངས་རྒྱས་ཀྱི་ཆོས་འདི་ཚུ་ཡང་གསུངས། བསྟན་པའི་གི་གནས་ཚད་འདི་ཚུ་ཡང་མཇུག་བསྡུ། སངས་རྒྱས་མྱ་ངན་ལས་འདས་ཏེ་གི་སྦེ་བྱོན། ད་ཧེ་མ་ཚེ་ལོ་དཔག་མེད་ནང་ལས་ཏེ་ད་མར་བུད་དེ་གི་སྦེ་ད་ད་རེས་ང་བཅས་ར་ཆ་ཁྱབ་ཀྱི་ཚེ་ལོ་བརྒྱ་པ་ཨིན་ལགས། ཚེ་ལོ་གཅིག་བརྒྱ་ཙམ་ཅིག་ཐུབ་ཚུགསཔ་ང་བཅས་ཀྱིས། ཨ་ནི་ནང་ལུ་ཏེ་རྣམ་འདྲེན་བཞི་པ་ཏེ་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་ནང་ལུ་བྱོན་ཏེ་གི་སྦེ་དམ་པའི་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར། སྐུ་མྱ་ངན་ལས་འདས། ད་ལྟོ་ཁོ་གི་བསྟན་པའི་གནས་ཚད་འདི་མ་རྫོགས་པར་ཡོད། ད་ཨ་ནི་འབདཝ་ད་ལུ་སེམས་ཅན་འདི་ཚུ་གི་ཚེ་ལོ་འདི་དེ་ཁར་ག་དེ་སྦེ་སྡོད་ནུག་ལགས། གནམ་མེད་ས་མེད་གོང་འཕེལ་སྦེ་སྡོད་ནུག། བསམ་གྱིས་མི་ཁྱབ་པ་ཅིག་སྦེ་སྡོད་ནུག། ད་སེམས་ཅན་ཆ་ཁྱབ་ཀྱིས་སྡིག་པ་ལཱ་འབད་བ་ལུ་བརྟེན་ཏེ་གི་སྦེ་རིམ་པ་བཞིན་དུ་ཚེ་མར་ད་མར་ད་འགྲིབ་སྟེ་གི་སྦེ་ད་ང་བཅས་ར་ཚེ་ལོ་གཅིག་བརྒྱ་གུ་ལྷོད་སོ་ནུག་གོ། ད་ཚེ་ལོ་གཅིག་བརྒྱ་ནང་ལས་ད་ལུ་མར་ད་མར་ད་འགྲིབ་སྟེ་གི་སྦེ་ད་ཚེ་ལོ་80 90 ཐུབ་ཚུགས་མི་ཡང་ལཱ་ཁག་ཡོད། ད་ཨ་ནཱ་ལས་རིམ་པ་བཞིན་དུ་འགྲིབ་སྟེ་གི་སྦེ་ཚེ་ལོ་10 པ་ཚུན་ཚོད་གུ་ལྷོད་འོང་ཟེར་མས་ལགས། འདི་ཁར་ཚེ་ལོ་ཡང་དཔག་མེད། གཟུགས་འདི་ཡང་ང་བཅས་ར་མདའ་རྐྱབ་ད་ལུ་མདའ་རྐྱབ་ས་གི་བ་ཅོ་འདི་གི་ས་གོ་རིང་ཐུང་ག་དེམ་ཅིག་ཡོད། ཕར་གྱི་བ་དང་ཚུར་གྱི་བ་འདི་བསྡོམས་ད་ལུ་རྒྱང་གྲགས་གཅིག་ཡོད་སྨོ་ཤིག་ལགས། ཨ་ནི་ཚུན་ཚོད་ཀྱི་བར་དུ་གཟུགས་རིང་ཐུང་ཨ་ནེམ་ཅིག་ཡོད་པས་ཟེར་ཨིན་པས། ད་ཡར་ལས་མར་ད་རིམ་པ་བཞིན་དུ་འགྲིབ་སྟེ་གི་སྦེ་ད་ད་རེས་ནངས་པ་གཟུགས་ལ་ལུ་ཅིག་ཐུག་དགོ་པའི་སྐྱེ་མི་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཚེ་ལོ་10 པ་གི་སེམས་ཅན་འདི་ཚུ་ཚེ་ཡང་ག་ཅི་ལོ་ང་བཅས་ར་སེམས་ཅན་ཆ་ཁྱབ་ཚེ་ཡང་མར་ད་འགྲིབ། གཟུགས་ཡང་ཐུང་སུ་ཐུང་སུ་ཅིག་སྦེ་སྐྱེ། ཚེ་ལོ་10 པ་ལྷོད་པའི་སྒང་ལས་སྐྱེ་བོ་ཅིག་ར་ལོ་10 ཐུབ་བཅུག་ཅིག་ཟེར་དེ་སྦེ་སྨོན་ལམ་བཏབ་འོང་ཟེར་མས། ང་བཅས་ར་གིས་ཚེ་ལོ་100 ཐུབ་ཅིག་ཟེར་ཚེ་ལོ་100 ཐུབ་བཅུག་ཅིག་ཟེར་དེ་སྦེ་ང་བཅས་ར་གིས་སྨོན་ལམ་བཏབ་མས་མེན་ན་ཕམ་འདི་ཚུ་གིས། ཨ་ནི་བཟུམ་སྦེ་སྐྱེ་བོ་ཅིག་ར་ལོ་10 ཐུབ་བཅུག་ཅིག་ཟེར་དེ་སྦེ་སྨོན་ལམ་བཏབ་པས་ཟེར་མས། ད་བུམོ་ཆ་ཁྱབ་ཨིན་པ་ཅིན་ཏེ་ཨམ་སྲུ་སྦེ་འགྱོ་དགོ་པ་ཅིན་ལོ་5 ལས་ཨམ་སྲུ་སྦེ་འགྱོ་དགོ་དོ་མས་ལགས། གཟུགས་རིང་ཐུང་འདི་ཡང་ཨམ་མཐེ་བོང་བཟུམ་ཅིག་ལས་བརྒལ་ཏེ་གི་སྦེ་མི་འོང་། ཏེ་ཞིང་གི་ལཱ་འདི་ཚུ་ཡང་འདི་ཁར་ང་བཅས་ར་དང་ཕུ་གི་ཏེ་ལྟོ་འབད་ས་གི་ཐབ་ཡོད་མེན་ན། ཐབ་ཀྱི་ཨ་ནཱ་ལུ་ཏེ་ཐབ་ཀྱི་གོ་ཐལ་འདི་ཚུ་བཏོན་བཞག་ས་གི་ས་གོ་ཅིག་ཡོད་པོ་ལགས། ཨ་ནི་ནང་ལུ་ཏེ་ཞིང་གི་ལཱ་ཞིང་ལཱ་འབད་དགོཔ་ཐོན་འོང་ཟེར། ཚེ་ལོ་10 པ་གུ་ལྷོད་པའི་སྒང་ལས་ཏེ་ནམ་མཁའ་ལས་གནམ་མེད་ས་མེད་ཀྱི་ཏེ་ས་སྨུག་སྤུབ། དེ་ནང་ལས་མར་ད་མཚོན་ཆ་རྣམ་པ་སྣ་ཚོགས་ཀྱི་ཏེ་ཆརཔ་འབབ་སྟེ་གི་སྦེ་སེམས་ཅན་ག་ར་དེ་ནང་ཤི་དོ་ཨིན་པས། ཏེ་ཨ་ནི་གིས་ཏེ་ཞག་བདུན་ཕྲག་བདུན་ཐོན་འོང་ཟེར། ཨ་ནི་མཇུག་བསྡུ་ཚར་ཞིནམ་ལས་ད་རུང་ཚེ་ལོ་80000 ལངམ་ད་ལུ་ཏེ་མི་གཅིག་གིས་སྡིག་པ་ལཱ་འབད་བ་ཅིན་ཏེ་ད་རུང་ཚེ་ལོ་80000 ལས་མར་ད་རིམ་པ་བཞིན་དུ་འབབ་སྟེ་གི་སྦེ་ཡར་འོང་ཟེར། ཨ་ནི་བཟུམ་སྦེ་ཡ་ཐོག་རིང་པོ་དང་མ་ཐོག་རིང་པོ་བར་གྱི་འཁོར་བ་18 ཟེར་མི་ཡོད། དེ་ལས་ལ་ལུ་ཅིག་མ་ཤི་བར་ཡོད་མི་ཆ་ཁྱབ་ག་ར་ཕར་ལས་ཨུའི་ཚུར་ལས་ཨུའི་ཟེར་སླབ་ཅི་སླབ་ཅི་ར་གཅིག་ཁར་འཛོམས་སྦེ་གནམ་མེད་ས་མེད་དགའ་སྤྲོ་སྐྱེས་ཏེ་གི་སྦེ་སྡོདཔ་ད་ཏེ་སངས་རྒྱས་རྣམ་འདྲེན་ལྔ་པ་རྒྱལ་བ་བྱམས་པ་མགོན་པོ་གི་རྣམ་འཕྲུལ་ཨིན། དེ་ག་ཁོ་སངས་རྒྱས་པ་བྱུངམ་མེན། རྣམ་འདྲེན་ལྔ་པ་རྒྱལ་བ་བྱམས་པ་མགོན་པོ་གི་ཏེ་སྤྲུལ་པ་མི་གཟུགས་རིང་ཐུང་ཁྲུ་གང་འབད་མི་ཅིག་ཐོན་འོང་ཟེར་མས། ད་ཨ་ནི་ལུ་བལྟ་སྟེ་ཝའི་གནམ་མེད་ས་མེད་ཧ་ལས་ཏེ་ཝའི་ང་བཅས་གཟུགས་ཐུང་ཀུ་དེམ་ཅིག་ཨིན། ཁྱོད་གནམ་མེད་ས་མེད་གཟུགས་རིང་ཐུང་ཏེ་ཁྲུ་གང་དེ་ཅིག་འདུག་པ་ག་དེ་སྨོ་ཟེར་དྲིཝ་ད་ང་གིས་སྲོག་གཅོད་པའི་གི་སྡིག་པ་སྤང་ནི་དེ་གིས་ང་ཚེ་རིང་དྲགས་གཟུགས་རིང་ཐུང་ཨ་ནེམ་ཅིག་སྦེ་སྡོད་མི་ཨ་ནི་ཨིན་ཟེར་སླབ་ཨིན། དེ་ལས་སེམས་ཅན་ཨ་ནི་འདི་ཚུ་གིས་སྲོག་གཅོད་པའི་གི་སྡིག་པ་འདི་ར་སྤང་སྦེ་སྡོད་པའི་སྒང་ལས་ཏེ་དོ་རུང་གཟུགས་ཡང་ད་རིང་འདི་སྦེ་ཁྲུ་གང་འབད་མི་ཅིག་ཡང་ཡོད། ཚེ་འདི་ཡང་ཚེ་ལོ་20་གུ་ཐུག་པས། ཏེ་སེམས་མི་འདི་ཚུ་གཟུགས་ཁྲུ་གང་ལང་སྟེ་གི་སྦེ་ཚེ་ལོ་20་ཐུབ་སྟེ་གི་སྡོདཔ་ད་དོ་རུང་སངས་རྒྱས་ཏེ་བྱམས་པ་མགོན་པོ་གི་རྣམ་འཕྲུལ་མི་ཁྲུ་དོ་འབད་མི་ཅིག་ཐོན་འོང་། ཏེ་ཁྱོད་ག་དེ་སྦེ་སྨོ་ཟེརཝ་ད་ཁྱོད་གཟུགས་རིང་ཐུང་ཨ་ནི་སྦེ་འདུག། ཚེ་ཡང་ཏེ་ཚེ་ལོ་30་ཐུབ་པས། ཏེ་ག་དེ་སྦེ་སྨོ་ཟེརཝ་ད་ལུ་ད་ང་གིས་ཤོབ་རྐྱབ་ནི་གི་སྡིག་པ་སྤངམ་ལས་བརྟེན་ཏེ་གི་སྦེ་ཏེ་ང་གཟུགས་རིང་ཐུང་སྡོད་མི་འདི་ཨ་ནི་སྦེ་ཚེ་རིང་དྲགས་སྡོད་མི་འདི་ཨ་ནི་སྦེ་ཨིན་ཟེར་དེ་སྦེ་སླབ་འོང་། ཏེ་སེམས་མི་འདི་ཚུ་གིས་དོ་རུང་ཤོབ་རྐྱབ་ནི་གི་སྡིག་པ་འདི་ཚུ་སྤང་སྦེ་ཏེ་དོ་རུང་གཟུགས་ཁྲུ་དོ་དེ་ཅིག་འདུག། ཨ་ནི་སྦེ་རིམ་པ་བཞིན་དུ་ཏེ་ཚེ་འདི་ཡར་ད་ཕར་ཡི་ཕར་ཡི་ཕར་ཡི་ཏེ་ཚེ་ལོ་80000་ཐམ་པ་གུ་ལྷོད་འོང་ཟེར། མི་གི་གཟུགས་རིང་ཐུང་ཡང་ཏེ་རྒྱང་གྲགས་གཅིག་དེ་ཅིག་གི་ས་འོག་ཟིན་ཟིན་འོང་ཟེར་ཨིན་པས་ལགས། ཏེ་ཚེ་ལོ་ཡར་ད་འཕེལ་བའི་གི་སྐབས་སུ་སངས་རྒྱས་འཇིག་རྟེན་ནང་ལུ་མི་འབྱོན། སངས་རྒྱས་འཇིག་རྟེན་ནང་བྱོན་ཏེ་གི་དམ་པའི་ཆོས་གསུང་ས་ཅི་རུང་ཏེ་སེམས་ཅན་ལུ་ཕན་མི་ཐོགས་ནི་ཨིན་པས། ག་ཅི་སྦེ་ཟེར་བ་ཅིན་དགེ་བ་ཁོང་ར་ཆ་ཁྱབ་འབད་རུང་གྲུབ་སྟེ་ག་ཅི། ཚེ་ལོ་མར་ད་འགྲིབ་པའི་གི་སྐབས་སུ་ལུ་ཏེ་སངས་རྒྱས་འཇིག་རྟེན་ནང་ལུ་བྱོན་ཏེ་གི་སྦེ་དམ་པའི་ཆོས་ཀྱི་འཁོར་ལོ་བསྐོར་གནང་ནི་ཨིན་པས། དེ་ལས་ནཱ་ཨ་ནི་སྦེ་ཏེ་ཡ་ཐོག་རིང་པོ་དང་མ་ཐོག་ཁྲེ་ཁྲེ་སྐབས་ཚེ་ཡར་འཕེལ་ཁྲེ་ཁྲེ་སྐབས་ཚེ་མར་ད་འགྲིབ། ཨ་ནི་སྦེ་ཏེ་ད་ཡ་ཐོག་རིང་པོ་དང་མ་ཐོག་རིང་པོ་ཏེ་བར་གྱི་འཁོར་བ་18་ཀྱི་མཇུག་མཐའ་མཇུག་མཐའ་མཇུག་ཏེ་སངས་རྒྱས་མེད་པ་སྣང་སྲིད་ཏེ་འཇིག་རྟེན་ནང་ལུ་བྱོན་ཏེ་མངོན་པར་རྫོགས་པ་སངས་རྒྱས་དམ་པའི་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་གནང་། བསྟན་པའི་གི་གནས་ཚད་འདི་ཚུ་སྟོན་པ་ཁོ་ར་སྐུ་མྱ་ངན་ལས་འདས། ཏེ་བསྟན་པའི་གི་གནས་ཚད་འདི་ཚུ་ཡང་མཇུག་བསྡུ་ཚུན་ཚོད་ལུ་ཏེ་ཨ་ནི་འདི་ལུ་གནས་པའི་བསྐལ་པ་ཟེར་སླབ་ཨིན། སངས་རྒྱས་མེད་པ་སྣང་སྲིད་ཀྱི་བསྟན་པ་འདི་ཉམས་ཚརཝ་ཅིག་དེ་ལས་དམྱལ་བ་ནང་ལུ་ཡོད་པའི་གི་སེམས་ཅན་འདི་ཚུ་ག་ར་དམྱལ་བ་ནང་ལུ་སྐྱེ་ནི་གི་ལས་སྒྲིབ་འདི་ཚུ་ག་ར་དག་སྟེ་གི་སྦེ་ཡི་དྭགས་ནང་ལུ་སྐྱེ་འོང་ཟེར་ཨིན་པས། དེ་ག་ལས་དམྱལ་བ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཉི་ཚེ་བ་དང་ཉེ་འཁོར་བ་དམྱལ་ཁམས་18་ག་ར་སྟོངམ་ཐོན་ཏེ་གི་སྦེ་ཡི་དྭགས་ནང་ལུ་སེམས་ཅན་ལེ་ཤ་ཅིག་ར་འོང་། ཡི་དྭགས་ནང་ལུ་ཡོད་པའི་གི་སེམས་ཅན་འདི་ཚུ་ཡང་ཡི་དྭགས་ནང་ལུ་སྐྱེ་ནི་གི་ལས་སྒྲིབ་འདི་ཚུ་ག་ར་དག་སྟེ་གི་སྦེ་དུད་འགྲོ་ལུ་སྐྱེ་ཡི་ག་ལས་ཡི་དྭགས་ཀྱི་གནས་འདི་ཚུ་ཡང་ག་ར་སྟོངམ་ཐོན་ཏེ་གི་སྦེ་དུད་འགྲོ་གི་གནམ་མེད་ས་མེད་འདི་ག་ལས་འཛམ་གླིང་དང་དེ་ལས་འདི་མཁའ་ལ་རྒྱུ་མཐོ་བ་ལ་སོགས་པའི་གི་དུད་འགྲོ་བསམ་གྱིས་མི་ཁྱབ་པ་ཅིག་ཏེ་འཇིག་རྟེན་ནང་ལུ་མི་ཤོང་ཟེར། དེ་ལས་དུད་འགྲོ་ནང་ལུ་སྐྱེ་ནི་གི་ལས་སྒྲིབ་འདི་ཚུ་ཡང་རིམ་པ་བཞིན་དུ་དག་སྟེ་གི་སྦེ་དེ་ལས་འགྲོ་བ་མི་གི་ལུས་ལུ་སྐྱེ་འོང་། དེ་ག་ལས་དུད་འགྲོ་གི་གནས་འདི་ཚུ་ཡང་ག་ར་སྟོངམ་ཐོན་ཏེ་གི་སྦེ་ཏེ་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་ཏེ་འདི་ལུ་གླིང་བཞི་དང་ཏེ་གླིང་ཕྲན་བརྒྱད་འདི་ཚུ་ནང་ལས་ཕར་དེ་ག་ལས་ཏེ་འགྲོ་བ་མི་སེམས་ཅན་འདི་ཚུ་ག་ར་མི་ལུ་སྐྱེ་ད་ནི་དེ་གིས་ཏེ་དེ་ག་ལས་འཛམ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་འདི་ཚུ་ནང་ལས་ཕར་མི་གནམ་མེད་ས་མེད་གང་སྟེ་མི་མ་ཤོང་སྦེ་ལུས་འོང་། དེ་ལས་དམྱལ་བ་ནང་ལས་འགོ་བཟུང་སྟེ་གི་སྦེ་བསམ་གཏན་གསུམ་པ་ཚུན་ཚོད་ཀྱི་བར་ན་གི་སེམས་ཅན་འདི་ཚུ་ག་ར་བསམ་གཏན་བཞི་པ་ནང་ལུ་སྐྱེ། ཏེ་དེ་ནང་ལུ་ས་གོ་འདི་ཚུ་བསམ་གཏན་གསུམ་པ་ལས་དམྱལ་བ་ནང་ཚུན་ཚོད་ཀྱི་ཏེ་ས་གོ་འདི་ཚུ་ག་ར་སྟོངམ་ཐོན་པའི་གི་སྒང་ལས་དེ་ལས་མི་ཆ་ཁྱབ་ཡང་མི་ལུ་སྐྱེ་ནི་གི་ལས་སྒྲིབ་འདི་ཚུ་ག་ར་རིམ་པ་བཞིན་དུ་དག་སྟེ་གི་སྦེ་དེ་ལས་ཚེ་འཕོས་ག་ར་ཤི་སྟེ་གི་སྦེ་ཏེ་ཡར་ལྷ་མ་ཡིན་གྱི་གནས་ནང་སྐྱེ་བའི་སྒང་ལས་ཏེ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་མི་གི་གནས་འདི་ཚུ་ག་ར་སྟོངམ་ཐོན་འོང་ཟེར། དོ་རུང་ལྷ་མ་ཡིན་གྱི་གནས་ནང་ལུ་སྐྱེ་ནི་གི་ལས་སྒྲིབ་འདི་ཚུ་ག་ར་དག་སྟེ་གི་སྦེ་ལྷ་ཡི་རྒྱལ་ཆེན་རིགས་བཞི་ལུ་སྐྱེ་བའི་སྒང་ལས་ལྷ་ཡི་རྒྱལ་ཆེན་ལྷ་མ་ཡིན་གྱི་གནས་འདི་ཚུ་ག་ར་སྟོངམ་ཐོན་སྦེ་ལུས་འོང་